ལགས། མི་རྗེ་ཚོགས་དཔོན་ལུ་བཀའ་དྲིན་ཆེ་ཟེར་ཞུ་ནི། ངེའི་དྲི་བ་འདི་སྲོག་ཤིང་གི་སྐོར་ལས་ཨིན་ཟེར་ཞུ་ནི། ང་བཅས་ར་མི་སེར་ཚུ་གིས་ང་བཅས་འདེམས་ཁོངས་ལྟ་སྐོར་ནང་འགྱོཝ་ད་ལུ་འཕྲལ་འཕྲལ་ར་ང་བཅས་ལུ་དྲི་ནི་འདུག་ལགས། ད་ཨ་ནི་སྲོག་ཤིང་འདི་ལག་ལེན་འཐབ་ད་ལུ་ཨ་ཙི་ཙི་ཏེ་སྒྲིག་གཞི་དང་ཨ་ནི་ཚུ་ཧིང་སངས་ས་མིན་འདུག་ཟེར། སྔོན་མ་འབད་བ་ཅིན་སྲོག་ཤིང་གི་བདག་དབང་ཡོད་པའི་གི་ལོ་རྒྱུས་ཡང་ཨིན་མས། ཨ་ནི་འདི་ཧིང་སངས་ས་སྦེ་མི་ཤེས་པས། ད་ལྟོ་འབད་བ་ཅིན་མེད་པའི་གི། དེ་འབདཝ་ད་ལུ་ད་སྲོག་ཤིང་ལག་ལེན་འཐབ་ད་ལུ་སྒྲིག་གཞི་ཧིང་སངས་ས་མེད་པ་ལས་བརྟེན་ཏེ་གིས་སྦེ་ཨ་ཙི་ཙི་མགུ་འཐོམས་མས་ཟེར། གཞུང་གི་ཁ་ཐུག་ལས་ཏེ་སྲོག་ཤིང་ལག་ལེན་འཐབ་ད་ལུ་འབད་ཆོག་པའི་གི་ཨ་ནི་འབད་མ་ཆོག་པའི་གི་ཨ་ནི་ཟེར་ཧིང་སངས་ས་ཅིག་མེད་པ་ལས་བརྟེན་ཏེ་གིས་སྦེ་ཨ་ཙི་ཙི་སྟབས་མི་བདེ། གཞུང་གི་ཁ་ཐུག་ལས་ཏེ་ད་ལྟོ་ཨ་ནི་དོགས་སེལ་ཅིག་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། མི་སེར་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས།